བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚེ་རིང་བཟངམོ་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། སྒོ་ནོར་ལས་ཁུངས་ཀྱིས་ཕག་དང་བུམ་ཐང་དེ་ལས་མགར་ས་ལུ་ལ་ནོར་འཚོ་སྡོད་མི་ཚུ་ལུ་ལ་ནོར་གྱི་ཆག་གི་རིགས་ཚུ་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་རྒྱལ་གྲོང་གི་ཁག་འབག་གི་གནས་ཡུན་འདི་ད་ལས་ཕར་བདུན་ཕྲག་གསུམ་གྱི་རྒྱབ་ལས་ཚང་ནི་ཨིན་མི་དང་འབྲེལ་རྒྱལ་གྲོང་ཚུ་ད་རུང་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གཞལམ་སྒང་ལུ་དང་ཞག་ཁཝ་ཤུགས་སྦེ་རྐྱབ་མི་དེ་གིས་ནང་འཁོད་རྒེད་འོག་གི་རྟ་ལུད་གཡུས་ཚན་ནང་ལུ་ཨ་ལན་ཅི་ཚུ་མེདཔ་བཏང་སྟེ་འདུག། ལ་ནོར་ཚུ་སྲོག་སྐྱབས་འབད་ནི་གི་དོན་ལས་སྒོ་ནོར་ལས་ཁུངས་དང་བུམ་ཐང་ལུ་ཡོད་པའི་རྒྱལ་ཡོངས་ལ་ཁའི་ཞིབ་འཚོལ་དང་གོང་འཕེལ་ལྟེ་བ་གིས་པད་ཁ་གི་འབའ་ཆུ་དང་གེ་ཛ་ཕྱེ་བཟུམ་གྱི་ཆག་ཚུ་བྱིན་དོ་ཡོདཔ་ཨིན་མས། དེ་ཡང་ཧཱ་དང་བུམ་ཐང་དེ་ལས་མགར་ས་ལུ་ལ་ནོར་འཚོ་སྡོད་མི་ཚུ་ལུ་བྱིན་དོ་ཡོདཔ་སྦེ་ཤེས་ཅི། གནམ་སོ་ཁའི་དུས་ཚོད་རན་མི་དང་འབྲེལ་གཡག་ཚུ་གནམ་བྱཱར་གཞིས་སྤོ་འགྱོ་ནི་གི་དུས་ཚོད་རན་མི་དེ་གིས་ལ་ནོར་ཆུང་ཀུ་དང་ལོ་རྒས་མི་དེ་ལས་ཚ་ནད་ཡོད་མི་ཚུ་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། ཏེ་ལ་ཁ་ལས་ཕར་ཁཝ་རྐྱབ་སྟེ་ར་ཡོད་ནི་དེ་གིས་རྩྭ་ཚུ་ཁཝ་དང་ཁྱེགས་ཀྱི་འོག་ལུ་ར་འོང་ནི་ཨིནམ་ལས་ལ་ནོར་འཚོ་མི་ཚུ་གཞིས་སྤོ་འགྱོ་བའི་གི་སྐབས་ལུ་ད་རུང་ར་མི་ཤི་ག་མནོ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཨིན་རུང་རྫོང་ཁག་སོ་ནམ་ལས་ཚན་གྱིས་ཟླཝ་གཅིག་དེ་ཅིག་ལང་ཚུགས་པའི་གི་ལ་ནོར་གྱི་ཆག་ཚུ་བཀྲམ་དོ་ཡོདཔ་ལས་ལ་ནོར་འཚོ་མི་ཚུ་བློ་བདེ་ཏོག་ཏོ་ཡོདཔ་ཨིན་མས། ཏེ་ཧཱ་རྫོང་ཁག་སྒོ་ནོར་ལས་ཚན་གྱིས་གཟའ་ཟླཝ་གི་ཚེ་བྱི་དང་དཀར་མཚོ་དེ་ལས་གཡུས་ཟུར་རྒེད་འོག་ནང་ལུ་ཡོད་པའི་གཡག་འཚོ་མི་ཚུ་ལུ་ཆག་སྣུམ་འཁོར་ཊཱག་གཉིས་དེ་ཅིག་གི་རྩིས་བཀྲམ་སྤེལ་འབད་ནུག། ད་ནོར་རྩྭ་གོ་ད་ཡར་ལུ་དགུན་ཏེ་ག་ནི་བ་ཟ་ནི་མེད། རྩྭ་ཀ་ར་ཁཝ་གི་འོག་ལུ་ཚུད། ཏེ་ནཱ་ལས་ད་རི་ནོར་གྱི་སེམས་ཅན་གྱི་ཏེ་ད་ཧ་པའི་ཕ་གཞིས་འདི་ཏེ་ཤི་ཆད་མ་འབྱུང་ནི་ཅིག་ཏེ་གནམ་མེད་ས་མེད་ཀྱི་ཏེ་ཕན་བརྒྱ་ཆ་བརྒྱ་ར་ཐོགས་ཅི་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་གཞུང་གནམ་མེད་ས་མེད་ཏེ་ད་རྒྱལ་ཁབ་ཀྱི་སྟབས་མ་བདེ་ང་བཅས་ནད་ཡམས་ལུ་བརྟེན་ཏེ་སྟབས་མ་བདེ་སྡོདཔ་ཨིན་པས། ཨིན་ཅོ་འདུག་རེ་ད་རེས་ང་བཅས་ཀྱི་ད་ལ་གོང་ས་ལུ་སྡོད་མི་གི་ནོར་འདི་ཚུ་ལུ་ཏེ་ད་རྩྭ་མ་ཐོབ་པའི་དུས་ཚོད་ཁར་ལུ་ད་རེས་གཞུང་ཁ་ཐུག་ལས་གནམ་མེད་ས་མེད་ཏེ་ད་ང་བཅས་ལུ་ཆག་ཏེ་ད་འབའ་ཆུ་དང་ཏེ་ད་གེ་ཛ་ཕྱེ་འདི་ཚུ་གནང་འབདཝ་ད་ལས་ཏེ་ད་གནམ་མེད་ས་མེད་ཕན་ཐོགས་སྦོམ་འདུག་ཞུ་ནི་སྦེ། དེ་བཟུམ་སྦེ་བུམ་ཐང་ལུ་ཡོད་པའི་རྒྱལ་ཡོངས་ལ་ཁའི་ཞིབ་འཚོལ་དང་གོང་འཕེལ་ལྟེ་བ་གིས་རྒྱལ་ཡོངས་རྩྭ་ཆག་ཞིབ་འཚོལ་དང་གོང་འཕེལ་ལྟེ་བ་དང་མཉམ་འབྲེལ་འབད་དེ་བུམ་ཐང་ལུ་ཡོད་པའི་གཡག་འཚོ་མི་ཚུ་ལུ་ཆག་སྣུམ་འཁོར་ཊཱག་གཉིས་དེ་ཅིག་གི་རྩིས་བྱིན་ནུག། ཏེ་ལ་ནོར་གྱི་ཆག་འདི་མགར་ས་རྫོང་ཁག་ནང་ལུ་ཡོད་པའི་ལ་ནོར་འཚོ་མི་ཚུ་ལུ་ཡང་བཀྲམ་སྤེལ་འབད་དེ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གསར་སྤང་ལུ་དུས་ཅི་ཡང་རྡོག་མ་གི་ལཱ་འབད་མི་ཚུ་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་ཡང་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་རྒེད་འོག་བདག་སྐྱོང་ཚུ་ལུ་སོ་ནམ་པ་ཚུ་གིས་རྡོག་མ་སྐྱེལ་འདྲེན་འབད་ནི་ནང་རྒྱབ་སྐྱོར་འབད་དགོཔ་སྦེ་སླབ་ནུག། ཏེ་གསར་སྤང་གི་མི་སེར་མང་ཤོས་ཅིག་གིས་ར་རྡོག་མ་གི་ལཱ་འབད་དོ་ཡོདཔ་ཨིན་མས། རྡོག་མ་འདི་མི་སེར་ཚུ་གི་དངུལ་ཐོག་གཙོ་ཅིག་ཨིན་རུང་ད་རེས་ནད་གཞི་ཀོ་བིཌ་19ལས་བརྟེན་འགྲོ་འགྲུལ་བཀག་ཆ་འབད་མི་དེ་གིས་རྡོག་མ་ཚུ་ཁྲོམ་ཁར་འབག་སྟེ་ཚོང་འབྲེལ་འཐབ་ནི་ནང་དཀའ་ངལ་ཐོན་ཏེ་སྦེ་འདུག། དེ་འབདཝ་ལས་མི་ཚུ་གིས་ནད་གཞི་གི་གནས་སྟངས་འདི་འགྱུར་བཅོས་འགྱོ་བའི་ཚ་གྱང་གིས་སྦེ་རྡོག་མ་ཚུ་ག་དེ་མགྱོགས་མགྱོགས་བསྡུ་དོ་ཡོདཔ་ཨིན་མས། ཏེ་རྡོག་མ་མང་ཤོས་ཅིག་ར་སྤྱི་ཟླ་གསུམ་པའི་ནང་ལུ་བསྡུ་དོ་ཡོདཔ་ཨིན་མས། རྒེད་འོག་གིས་སྐྱེལ་འདྲེན་འབད་ནི་ལས་འགོ་བཙུགས་རྒྱབ་སྐྱོར་འབད་ནི་དེ་གིས་ད་རེས་སྟབས་མ་བདེཝ་ག་ནི་ཡང་མེད། राम्रै छ, दुःख छैन, केही छैन। एकजना खेताला लाएर गर्दैछु। ནཱ་ལུ་ལཱ་འབད་ནི་གི་དོན་ལས་མི་ཚུ་ངོས་འཛིན་འབད་དེ་སྦེ་འདུག། དེ་ཁར་ལུ་རྡོག་མ་ཉོ་མི་ཚུ་ནཱ་ཚུན་ཚོད་ར་འོང་སྟེ་སྦེ་ཏི་རུ་ཡང་དུས་འཕྲལ་ལས་ར་ཐོབ་དོ་ཡོདཔ་ལས་སྟབས་བདེ་ཏོག་ཏོ་སོང་ཡི། कहाँ लगेर बेच्छ, के गर्छ, त्यो थाहा छैन। དེ་བཟུམ་སྦེ་རྡོག་མ་ཚོང་འབྲེལ་འཐབ་ནི་གི་ལཱ་འདི་ཧེ་མའི་ཟླཝ་ནང་ལས་ར་འབད་ནི་འགོ་བཙུགས་ནུག། ད་རྡོག་མ་བཏོག་མི་གི་SOPའདི་ཚུ་ཡང་རྫོང་ཁག་ཁ་ཐུག་ལས་འགྱོ་སྟེ་བཏང་སྟེ་ཡོད་ཟེར་ཞུ་ནི་ལགས། ང་བཅས་ནཱ་རྒེད་འོག་ནང་ལུ་ད་SOPའ་དང་འཁྲིལ་འབདཝ་ད་ལུ་ད་ང་བཅས་ནཱ་གི་ད་ཁོང་རྡོག་མ་བཏོག་མི་མི་ངོམ་ཁོ་10དེ་ཅིག་ཡོད་ཟེར་ཞུ་ནི་ལགས། ད་ལྟོ་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁོང་འདི་ཚུ་གིས་ད་ང་བཅས་ནཱ་རྒེད་འོག་ནང་འབོ་ཞིནམ་ལས་ཁོང་ལུ་རེ་རེ་བཞིན་དུ་ལུ་ལེགས་ཤོམ་སྦེ་ད་ཨ་ནི་ད་ཁོང་ལུ་ད་གོ་བ་བརྡ་སྤྲོད་འབད་ཞིནམ་ལས། ཏེ་རྒེད་འོག་ནད་ཡམས་ལས་བྱེད་ཚོགས་ཆུང་གིས་རྡོག་མ་གི་དོ་འབག་མི་སྣུམ་འཁོར་ཚུ་དགེ་ལེགས་ཕུག་ཚུན་ཚོད་ལྟ་རྟོག་འབད་དེ་སྐྱེལ་བར་འོངམ་ཨིན་མས། དེ་དང་གཅིག་ཁར་མི་སེར་ཚུ་གིས་སླབ་མིའི་ནང་རྡོག་མ་གི་གོང་ཚད་འདི་ན་ཧིང་དང་ཕྱདཔ་ད་དུས་ཅི་མཐོ་སུ་ཅིག་སྦེ་ཐོབ་པས་ཟེར་ཨིན་མས། དེ་ཡང་ན་ཧིང་རྡོག་མ་ཀེ་ཇི་100ལུ་དངུལ་ཀྲམ་55,000འབད་ས་ལས་དུས་ཅི་དངུལ་ཀྲམ་50,000དེ་རེ་ཐོབ་པས་ཟེར་བཤད་ཅི། ཏེ་གསར་སྤང་ལས་ན་ཧིང་རྡོག་མ་སྣུམ་འཁོར་གྲངས་250དེ་ཅིག་གི་རྩིས་ཕྱིར་ཚོང་འཐབ་ཡོདཔ་མ་ཚད་དུས་ཅི་ཡང་མི་སེར་ཚུ་རྡོག་མ་ཚུ་ཚོང་འབྲེལ་འཐབ་ནི་ནང་སྟབས་མ་བདེཝ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གསར་སྤང་ལུ་ད་རུང་ར་རྫོང་ཁག་འདི་ནང་ལུ་མི་100ལས་བཅད་དེ་ཐོ་ལུས་མི་ཚུ་ས་གནས་གཞན་ཁར་འགྱོ་ནི་སྦེ་ཟུར་བཞག་ཁང་གི་དོན་ལུ་སྒུག་པའི་བསྒང་ར་འདུག། དེ་དང་གཅིག་ཁར་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་ཧེ་མའི་ཟླཝ་ནང་ལས་རྒེད་འོག་ཚུ་ནང་ལས་ཕར་ཐོ་ལུས་མི་ཚུ་ཁོང་རའི་རྒེད་འོག་ཚུ་ནང་ལས་ཕར་ཟུར་བཞག་དགོ་པས་སླབ་ནུག། ཨིན་རུང་བདེ་སྐྱིད་གླིང་དང་དགེ་ལེགས་ཕུག་དེ་ལས་གཤོང་སྤང་ཁ་རྒེད་འོག་གསུམ་ནང་ལུ་ཟུར་བཞག་གི་མཐུན་རྐྱེན་མེདཔ་ལས་ཞབས་ཏོག་ཚུ་བྱིན་མ་ཚུགསཔ་ཨིན་མས། གསར་སྤང་ལུ་ཟུར་བཞག་ཁང་ལངམ་སྦེ་མེདཔ་ལས་མི་སྟོང་ཕྲག་ལྷགཔ་ཅིག་རྫོང་ཁག་འདི་གི་རྒེད་འོག་ཚུ་ནང་ལས་ཕར་ཡོདཔ་ཨིན་མས། དེ་ཡང་རྫོང་ཁག་འདི་ནང་གི་ཟུར་བཞག་ཁང་ཚུ་ནང་ལས་ཕར་ནད་གཞི་ཀོ་བིཌ་19་ཐོབ་མི་ཚུ་ཡར་སེང་འགྱོ་ཡི་ར་ཡོད་ནི་དེ་གིས་ཟུར་བཞག་ཁང་ལང་མ་ཚུགས་པའི་དཀའ་ངལ་བྱུང་སྟེ་སྦེ་འདུག། ཨིན་རུང་རྒེད་འོག་དགུ་གིས་ཁོང་རའི་རྒེད་འོག་ཚུ་ནང་ལས་ཕར་ཟུར་བཞག་གི་ཞབས་ཏོག་ཚུ་བྱིན་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་འཇིགས་མེད་ཆོས་གླིང་རྒེད་འོག་ནང་ཨིན་པ་ཅིན་རྒྱ་སྐྱེད་སློབ་གྲྭ་ཅིག་ཟུར་བཞག་ཁང་སྦེ་ལག་ལེན་འཐབ་སྟེ་ཡོདཔ་ད་ད་རེས་ཟུར་བཞག་ཤོག་ཐེངས་དང་པའི་ནང་ལུ་མི་45ཟུར་བཞག་སྟེ་སྦེ་འདུག། ད་རེས་རྒེད་འོག་འདི་ནང་མི་150ཐོ་ལུས་ཏེ་ཡོདཔ་ཨིན་མས། ང་བཅས་ཀྱི་ད་ཀོ་རན་ཊིན་ཕེ་སི་ལི་ཊི་འབད་བ་ཅིན་ད་ཁག་གསུམ་ཡོད་ཟེར་ཞུ་ནི་ལགས། ཁག་གསུམ་འབདཝ་ད་ལུ་ད་གཅིག་འདི་ང་བཅས་ར་གི་མི་ཊིང་ཧོལ་ནང་བཞག་ཡི་ཟེར་ཞུ་ནི་ལགས། འདི་ག་ར་ང་བཅས་ར་གི་ད་ཕི་མེལ་རྐྱངམ་རྐྱངམ་ཡོད་ཟེར་ཞུ་ནི་ལགས། དེ་འདྲ་སྦེ་ད་སོ་སོ་ང་བཅས་ར་ད་ཨ་ལུ་དང་གཅིག་ཁར་ཡོད་མི་འདི་ཚུ་ཕར་ཨི་སི་སི་ཌི་ནང་བཅུག་སྟེ་ཡོད་ཟེར་ཞུ་ནི་ལགས། དེ་འདྲ་སྦེ་ང་བཅས་ར་གི་མེལ་འདི་ཚུ་ཕར་སོ་སོ་ད་རུང་ཌའི་ནིང་ཧོལ་ནང་བཅུག་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གཤོང་སྤང་ཁ་རྒེད་འོག་ནང་ཡང་མི་100ལྷགཔ་ཅིག་གིས་ཟུར་བཞག་མཐུན་རྐྱེན་གྱི་དོན་ལུ་རྒེད་འོག་བདག་སྐྱོང་ནང་ལུ་ཐོ་བཀོད་འབད་དེ་འདུག། ཨིན་རུང་ཁོང་ཆ་ཁྱབ་ཉེ་འདབས་ཀྱི་རྒེད་འོག་ཚུ་ནང་ལས་ཕར་ཐོ་ལུས་མི་ཚུ་རྒྱབ་མ་ཐེབས་ཚུན་ཚོད་སྒུག་སྡོད་དགོཔ་ཐོན་ནི་ཨིན་མས། ཏེ་བདེ་སྐྱིད་གླིང་དང་དགེ་ལེགས་ཕུག་རྒེད་འོག་ནང་འབད་བ་ཅིན་ད་ལྟོ་ཡོད་པའི་ཟུར་བཞག་ཁང་ཚུ་མི་ཐོ་ལུས་མི་ཚུ་ཟུར་བཞག་ནི་གིས་མ་དོ་བར་ནད་གཞི་ཐོབ་མི་ཚུ་ཡང་ཟུར་བཞག་དགོཔ་ཡོདཔ་ལས་ཟུར་བཞག་ཁང་ལངམ་སྦེ་མེད་པའི་དཀའ་ངལ་བྱུང་སྟེ་སྦེ་འདུག། ང་བཅས་ཀྱི་རྫོང་ཁག་རྒེད་འོག་ཉེ་འདབས་ཀྱི་རྒེད་འོག་གི་མི་འདི་ཚུ་ནང་ལུ་ད་ཁོང་གི་སྡེ་ཚན་འདི་ཚུ་ད་ལྟོ་འདི་ཟུར་བཞག་ཁང་ནང་ལུ་སྡོད་སྦེ་ད་ཁོང་གི་ཕྱག་སྦེ་ཡར་བྱོན་ཆ་ཤིང་ནང་ལུ་ཁོང་ར་གི་ས་གོ་འདི་ཚུ་སྟོངམ་ཐོནམ་ད་ལུ་འདི་ནང་ལུ་ད་གཅིག་གཅིག་ཕར་ལུ་ཨེཌ་ཇསཊ་འབད་ཚུགས་པ་ཅིན་ལེགས་ཤོམ་འོང་ནི་ཟེར་བའི་གི་ད་གསུང་གྲོས་འདི་ཚུ་གནང་སྟེ་གི་ར་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་རྫོང་ཁག་འདི་ནང་གི་རྒེད་འོག་ཚུ་ནང་ལས་ཕར་བདུན་ཕྲག་གཅིག་གི་རིང་ཟུར་བཞག་གི་དུས་ཡུན་ཚང་པའི་ཤུལ་མ་མི་300མ་ལངམ་ཅིག་ཁོང་ར་སྡོད་སའི་ས་གནས་ཚུ་ནང་འགྱོ་སྟེ་འདུག། དེ་བཟུམ་སྦེ་ད་རུང་ད་རེས་མི་800དེ་ཅིག་ཡང་ཟུར་བཞག་ཁང་ཚུ་ནང་ལས་ཕར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་རྒེད་དྲུང་ཚུ་གི་ཁག་འབག་གི་གནས་ཡུན་འདི་ད་ལས་ཕར་བདུན་ཕྲག་གསུམ་གྱི་རྒྱབ་ལས་ཚང་ནི་སྦེ་ཡོད་མི་དང་འབྲེལ་རྒེད་དྲུང་ཚུ་ད་རུང་ར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་རྒེད་དྲུང་གི་གནས་ཡུན་འདི་སྤྱི་ལོ་2019ལུ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་བའི་ཤུལ་ལྷན་རྒྱས་གཞུང་ཚོགས་ཀྱིས་ལོ་ངོ་གསུམ་གྱི་རིང་ལུ་ཕར་འགྱངས་འབད་དེ་ཡོདཔ་ཨིན། རྒེད་དྲུང་གི་གོ་གནས་འདི་སྤྱི་ལོ་2016ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་ཚོགས་གོང་འཕེལ་བསྐྱར་ཞིབ་འགོ་འདྲེན་འཐབ་པའི་སྐབས་དགོཔ་མེདཔ་སྦེ་ཐོན་པའི་ཤུལ་རྒེད་དྲུང་ཚུ་གི་ལཱ་གཡོག་འདི་ཏན་ཏན་མེདཔ་ཅིག་ལུ་འགྱུར་སོཔ་ཨིན་མས། ཏེ་ད་རུང་ད་ང་བཅས་ས་ཞིང་འཛིན་སྐྱོང་གི་ད་ལཱ་འབད་མི་གི་ འཕྲལ་ཁམས་ཅིག་ཁར་དར་དཀར་ན་རྫོང་ཁག་ཚོགས་འདུ་ནང་ལུ་མི་སྡེ་འགོ་ཁྲིདཔ་ཚུ་གིས་རྒེད་དྲུང་ཚུ་གཏན་འཇགས་ཀྱི་གྲངས་སུ་བཙུགས་དགོ་པའི་སྐོར་ལས་གྲོས་བསྡུར་ཚུ་འབད་ནུག། རྒེད་དྲུང་མེདཔ་བཟོ་བ་ཅིན་རྒེད་འོག་བདག་སྐྱོང་ཁ་ཐུག་ལས་མི་སེར་ཚུ་ལུ་ཞབས་ཏོག་དུས་ཚོད་ཁར་ཕུལ་ནི་ལུ་དཀའ་ངལ་དང་གདོང་ལེན་སྦོམ་སྦེ་ར་འབྱུང་ནི་མས་ལགས། སྐབས་འདི་ཏེ་ཤེས་ཚད་ཡོད་དེ་འབད་རུང་ཏེ་རང་སོ་སོ་གི་ལཱ་འགན་གྱིས་འབདཝ་ད་ཏེ་མ་པ་ལས་ར་སྟབས་མི་བདེ་ཟེར་ཞུ་ནི་ལགས། མ་པ་འདི་ད་ཅི་གི་བདག་སྐྱོང་དགོ་པས་འདུག། མ་པ་འདུག་ནི་འདི་དེ་འབདཝ་ད་ཁོ་ར་ཁོ་ར་གི་ཏེ་ཕྱག་འགན་ཅིག་ཐོན་འབདཝ་ད་ཨ་ཙི་ཅིག་ཁྲལ་བསྡུ་དགོ་འཛིན་སྐྱོང་འབད་དགོ་ནཱ་ཕུལ་དགོ་འབདཝ་ད་ལུ་ད་ལྟོ་ཚུན་ཚོད་ར་དྲུང་ཡིག་གིས་ར་ཏེ་ཨ་ནི་སྦེ་ངོ་འདྲེན་འཐབ་སྟེ་ནུག་ཟེར་ཞུ་ནི་ལགས། ཏེ་འཐུས་མི་ཚུ་གིས་གནད་དོན་འདི་གུ་གྲོས་བསྡུར་མ་བཏུབ་བཏུབ་སྦེ་ར་འབད་ཞིནམ་ལས་གྲོས་ཆོད་འདི་ས་གནས་གཞུང་སྐྱོང་ལས་ཁུངས་ནང་ལུ་བཏང་ནི་སྦེ་གྲོས་ཐག་བཅད་ནུག། དེ་བཟུམ་སྦེ་རྒྱལ་ཁབ་ནང་གི་རྒེད་དྲུང་ཚུ་གིས་ཧེ་མ་བཟུམ་སྦེ་ར་གཞུང་དང་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཁོང་ཆ་ཁྱབ་ཀྱི་གོ་གནས་འདི་རང་འཇགས་སྦེ་ར་བཞག་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ཕར་ཨིན་ཟེར་བ་ཅིན་ཕར་ཨིན་མས། ཚུར་ཨིན་ཟེར་བ་ཅིན་ཚུར་ཨིན་མེན་པར་དེ་སྦེ་ལུས་ཏེ་ཡོད་ཟེར་ཞུ་ནི། ཡིག་ཚང་ནང་ལུ་ལཱ་འབད་བའི་སྐབས་སུ་ལུ་ད་ནམ་ཅིག་གི་ཚེ་ད་ང་བཅས་སྟོན་མི་དག་ག་ནང་ཡོད་ཀྱི་ཚ་གྱང་ལངམ་ལང་སར་སྡོད་དགོ་པས་ཟེར་ཞུ་ནི་ལགས། ཏེ་རབ་བྱུང་པ་ཅིན་ཏེ་ཞི་གཡོག་ལྷན་ཚོགས་ཀྱི་འོག་ལུ་ར་བཙུགས་ཐབས་ཅིག་དང་ཏེ་དེ་མེན་པ་ཅིན་ནང་སྲིད་དང་སྲིད་འཛིན་ལྷན་ཁག། ད་གཅིག་ལས་འབད་བ་ཅིན་འདི་གནམ་མེད་ས་མེད་སེམས་ཤི་འོང་མས་ཟེར་ལགས། ཚ་གྱང་ལངམ་མས་ཟེར་ཞུ་ནི་ལགས། རྒེད་འོག་25གི་རྒེད་དྲུང་ཆ་ཁྱབ་འདི་ད་རེས་ནངས་པ་ད་ཨ་ནི་སྦེ་དགོངས་ཞུ་འགྱོ་དགོ་པས། ད་དུས་ཡུན་ནམ་ཅིག་ར་ཚང་ཡི་ཟེརཝ་ད་ལུ་གནམ་མེད་ས་མེད་ཡ་ཅིག་བློ་ཕམ་མས་འདུག་ཟེར་ཞུ་ནི་ལགས། དང་པ་སོངམ་ད་ང་བཅས་ར་བཟའ་ཚང་གི་ཁ་ཐུག་བལྟ་དགོ་པས་ལགས། ནཱ་ལས་འབད་ཞིནམ་ལས་ལཱ་ག་ཅི་ཟེར་མི་འདི་ཐོབ་ག། ཏེ་ང་བཅས་ར་རྒེད་དྲུང་25གི་རྒེད་དྲུང་འདི་ཚུ་ཚ་གྱང་ལང་དོ་འོང་ཟེར་ཞུ་ནི་ལགས། ཏེ་ད་ཉམས་མྱོང་འདི་ཚུ་ག་ར་ཐོབ། ཏེ་ད་ལཱ་འདི་ཚུ་འབད་དགོཔ་དང་བཅའ་དགོཔ་འདི་ཚུ་ག་ར་ཏེ་ད་ཤེས་ཚར་བའི་མཐའ་མ་ལུ་ཏེ་ད་མཇུག་མཐའ་མཇུག་ནང་ལུ་ཏེ་ཨ་ནི་བཟུམ་ཅིག་དགོངས་ཞུ་དགོཔ་འབད་འབདཝ་ད་ལུ་སེམས་ཕམ་སུ་ཅིག་དང་ཏེ་མཇུག་མཐའ་མཇུག་ལུ་ཏེ་གྲུབ་འབྲས་ག་ནི་མེདཔ་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། སྔར་ག་ཨིན་པས་ཏེ་བཞག་ནི་ཟེར་བ་ཅིན་དགོངས་ཞུ་འགྱོཝ་ད་ལུ་ཏེ་ད་ནང་ལུ་ཏེ་ཐོབ་ཐང་ག་ཅི་ཨ་ནི་པེན་ཤཱན་དང་ཨ་ནི་ཚུ་ཡང་ཐོབ་ནི་ཡོད་པ་ཅིན་ཏེ་ཨ་ཙི་དྲག་ནི་ཨིན་པས་ཟེར་ཞུ་ནི་ལགས། ཏེ་རྫོང་ཁག་གཞན་ཁག་གི་རྒཔོ་ཚུ་གིས་ར་འབད་རུང་རྒྱལ་དྲུང་ཚུ་གིས་མི་སེར་ཚུ་ལུ་ཞབས་ཏོག་ཕུལ་ནི་ནང་འགན་ཁུར་སྦོམ་སྦེ་ར་འབག་དོ་ཡོདཔ་སྦེ་བཤད་ཅི། ལཱ་འབད་བའི་ནམ་དུས་ལུ་ཏེ་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་ཏེ་རྒྱལ་དྲུང་འདི་ཚོར་ཡི་ཟེར་ལགས། རྒྱལ་དྲུང་འདི་ངེས་པར་དུ་ཏེ་བཞག་ཐབས་ཅིག་ཡོད་པ་ཅིན་ཨ་རྟག་བཟུམ་སྦེ་ར་ཏེ་གནང་ཐབས་ཅིག་ཡོད་པ་ཅིན་ཏེ་འདི་བཞག་སྟེ་བཀའ་དྲིན་བསྐྱང་གནང་ཟེར་ཏེ་གསོལ་འདེབས་བཟུམ་ཅིག་སྦེ་ཞུ་ཡི་ཟེར་ཞུ་དོ་ལགས། ང་བཅས་རྒཔོ་ཚུ་ལུ་འདི་དྲུང་ཡིག་མེད་པ་ཅིན་འགན་ཁུར་འདི་ང་བཅས་ལུ་ཕོག་ནི་འདྲས་ཟེར་བའི་དོགས་པ་ཅིག་འཐབ་སྟེ་ཞུ་ཟེར་ལགས་མེན་ཟེར་ཞུ་ནི་ལགས། ངོ་མ་ངོ་མ་འདི་མི་སེར་གྱི་ཞབས་ཏོག་འདི་དུས་ཚོད་ཁར་ལུ་ཕུལ་ཚུགས་པའི་ལུ་བལྟ་སྟེ་སྦེ་ཏེ་ཁོ་འདི་ང་བཅས་རྒེད་འོག་ཡིག་ཚང་ནང་འདི་མེད་ཐབས་མེད་པའི་གི་མི་ཅིག་མི་ངོམ་ཅིག་འདི་དགོ་ནི་འདི་ཡང་འདི་ར་ཨིན་ཟེར་ཞུ་ནི་ལགས། ཏེ་རྒྱལ་དྲུང་ཚུ་གི་འགན་ཁུར་འདི་ཁྲལ་དང་གྲོང་གསེབ་ཉེན་བཅོལ་བསྡུ་ནི་དང་གཞུང་འབྲེལ་གྱི་ཡིག་ཆ་ཚུ་བདག་འཛིན་འབད་བཞག་ནི་དང་རྒཔོ་དང་དམངས་མི་དེ་ལས་རྒེད་འོག་བདག་སྐྱོང་འགོ་དཔོན་ཚུ་གི་བཀའ་རྒྱ་དང་འཁྲིལ་ཏེ་གཞན་མི་ཡིག་ཚང་གི་འགན་ཁུར་ཚུ་འབག་ནི་ཚུ་ཚུདཔ་ཨིན་མས། ད་རེས་རྒྱལ་ཁབ་ནང་ལུ་རྒྱལ་དྲུང་200་དེ་ཅིག་འདུག། ཏེ་ན་ཧིང་སྤྱི་ཟླ་12པའི་རྒྱལ་ཡོངས་ཚོགས་འདུའི་ཚོགས་བཞུགས་ཀྱི་སྐབས་ལུ་བློན་ཆེན་བློ་གྲོས་ཚེ་རིང་གིས་རྒྱལ་དྲུང་གི་གོ་གནས་ཐད་ཁར་གཞུང་གིས་ས་གནས་གཞུང་གི་བཙག་འཐུ་ཐེངས་གསུམ་པ་མཇུག་བསྡུ་ཞིནམ་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཁ་སླབ་སྟེ་ཐག་བཏོག་གེ་ཟེར་གསལ་ཞུ་ཕུལ་ཏེ་ཡོདཔ་ཨིན། དེ་བཟུམ་སྦེ་ནང་སྲིད་བློན་པོ་ཨོ་རྒྱན་རྡོ་རྗེ་དང་གཅིག་ཁར་བརྒྱུད་འཕྲིན་གྱི་ཐོག་ལུ་དྲི་བ་ཞུ་བའི་སྐབས་བློན་པོ་གིས་གསུངས་མི་ནང་གནད་དོན་དེ་གུ་གསུང་གྲོས་གནང་བའི་སྒང་ར་ཡོདཔ་ལས་བདུན་ཕྲག་དག་པ་ཅིག་གི་ནང་ར་གསལ་བསྒྲགས་འབད་ཚུགས་དོ་འོང་ཟེར་གསུངས་ཏེ་ཡོདཔ་ཨིན། ཨིན་རུང་གཞུང་གིས་གྲོས་ཐག་དེ་ག་དེ་སྦེ་བཅད་གནང་འོང་ག་ད་ལྟོ་སླབ་མི་ཤེས་དོ་ཡོདཔ་ལས་རྒྱལ་དྲུང་ཚུ་གི་གོ་གནས་དེ་ད་ལས་ཕར་གནས་སྟངས་ག་ཅི་བཟུམ་ཅིག་ལུ་ཐུག་འོང་ག་གཏན་འཁེལ་ག་ནི་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་དང་པདྨ་ཚེ་དབང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བུམ་ཐང་ཆུ་སྨད་རྒེད་འོག་ཅུང་འཕེལ་སྤྱི་འོག་ནང་ལུ་གཅན་གཟན་སྟག་དང་འཕརཝ་ཚུ་གིས་ལ་ནོར་དང་ཡུལ་ནོར་ཚུ་ལུ་ཁྲལ་ཁྲལ་སྦེ་ར་གནོདཔ་བཀལ་དོ་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལུ་འཕྲལ་ཁམས་ཅིག་ཁར་གཅན་གཟན་སྟག་གིས་གཡག་དང་བུ་ཆུ་མང་རབས་ཅིག་ར་བསད་དེ་ཡོདཔ་ཨིན་མས། གནད་དོན་འདི་གི་སྐོར་ལས་བུམ་ཐང་ལུ་ཡོད་པའི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐྱིད་ཆུ་གིས་རྒེད་འོག་འདི་ནང་ལུ་གཡག་འཚོ་མི་བཟའ་ཚང་གཅིག་ལས་བརྒལ་མེད་མི་འདི་གིས་ནོར་གྱི་བྱང་ས་ལུ་འགྱོ་ཞིནམ་ལས་སྙན་ཞུ་འདི་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། ཁོང་གི་ནོར་བྱང་ས་འདི་མི་གསུམ་སྤང་ཟེར་ས་ལུ་ཆགས་ཏེ་འདུག། ཏེ་ཆུ་སྨད་རྒེད་འོག་ནང་ལས་ད་རེས་གཡག་འཚོ་མི་འདི་ཅུང་འཕེལ་སྤྱི་འོག་གི་གཏེར་མཛོད་གཡུས་ཚན་ནང་ལས་ཁོང་བཟའ་ཚང་རྐྱངམ་གཅིག་ར་ཨིན་མས། ནོར་བྱང་ས་འདི་ཁར་ལུ་ལ་ནོར་130་དེ་ཅིག་ཡོད་མི་འདི་ད་རེས་སྐྱེས་ལོ་62ལང་མི་སངས་རྒྱས་ཆོས་སྒྲོན་དང་མོ་གི་ཚའོ་ཚུ་གིས་འཚོ་བའི་སྒང་འདུག། ཏེ་མོ་གི་ཚའོ་འདི་ཚུ་སློབ་ཕྲུག་ཨིན་རུང་ད་རེས་ངལ་འཚོ་ནང་ལུ་འབདཝ་ལས་ཨང་རྒས་ལུ་ཆ་རོགས་འབད་དོ་ཡོདཔ་ཨིན་མས། ཁོང་གིས་སླབ་མི་ནང་གཅན་གཟན་སྟག་གིས་ལ་ནོར་ལུ་བདུན་ཕྲག་ཨ་རྟག་ར་གནོདཔ་བཀལ་ནི་འདི་གིས་ད་རེས་ཀྱི་གནམ་དགུན་ལུ་ར་གཡག་40ལྷགཔ་ཅིག་བསད་ད་ཡི་ཟེར་ཨིན་མས། སེམས་འཁྲུལ་ཡང་འཁྲུལ་མི་ལགས། ཏེ་གཡག་ཨ་ནི་སྦེ་བསད་ད་ལུ་ཕར་ཕྱིན་འབད་རུང་ག་ཅི་འབད་རུང་ཨ་ནི་གཡག་དང་གཅིག་ཁར་ཨིན་ལགས། ད་ཨ་ལོ་འདི་ཚུ་ཨ་ལོ་བདུན་ཡོད་ཤི་ཕར་ཕྱིན་ཟེར་ནི་མེད་ལགས། ད་མི་འདི་ཚུ་ཉེན་ཁ་འདུག་ལགས། མི་ལུ་ནི་ཉེན་ཁ་གནམ་མེད་ས་མེད་འདུག་ལགས། ད་རེས་ནོར་ཚུ་ཨ་ནི་སྦེ་ད་ལུ་ཡང་འདྲོག་མས་ལགས། ཚེར་མ་ནང་འགྱོ་ཨ་ནི་སྦེ་འབདཝ་ད་ལུ་འདྲོག་མས། ཏེ་ཉིནམ་དག་པ་ཅིག་གི་ཧེ་མ་ཁོང་བུ་ཆ་ཁྱབ་དྲོ་པ་གཡག་འཚོ་བར་འགྱོཝ་ད་ལུ་གཅན་གཟན་སྟག་གཉིས་མཐོང་ཡོདཔ་ཨིན་མས། འདི་གི་ནངས་པ་ཟེརཝ་ད་ལུ་ཁོང་གི་གཡག་གཅིག་འདི་སྟག་གིས་བསད་དེ་ཡོདཔ་ཨིན་མས། འདི་བཟུམ་སྦེ་བདུན་ཕྲག་ཀ་ཁོ་ཅིག་གི་ཧེ་མ་ཕྱི་རུ་ཅིག་གཅན་གཟན་སྟག་ཚུ་ནོར་གྱི་བྱང་ས་ལུ་ར་འོང་སྟེ་གཡག་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། འདི་འབདཝ་ལས་གཅན་གཟན་ཚུ་གིས་གཡག་ཚུ་ཁྲལ་ཁྲལ་ར་བསད་དོ་ཡོདཔ་ཨིན་མས། འདས་པའི་གི་བདུན་ཕྲག་ནང་ར་ནཱ་ལུ་གཡག་གཉིས་བསད་དེ་སྦེ་འདུག་ཞུ་གེ་ལགས། ཏེ་གཡག་གཅིག་ད་ལྟོ་སེམས་ཅན་གྱི་རྨ་བཏོན་ཏེ་ཡོདཔ་ལས་ད་ལྟོ་དྲག་པའི་སྒང་འདུག་ཞུ་གེ། ཏེ་ཨ་ནི་འབདཝ་ད་མི་སེར་ཚུ་གིས་ག་ཅི་སླབ་མས་ཟེར་བ་ཅིན་རྒྱལ་ཁབ་ནང་ལུ་སྟག་འདི་ཚུ་སྲུང་སྐྱོབ་འབད་ནི་གི་ལམ་ལུགས་ཡོད་དེ་ར་འབད་རུང་ཏེ་འདི་ནང་ལུ་གཡག་ཤི་རྐྱེན་བྱུང་མི་འདི་ཚུ་གི་དོན་ལུ་རྒུད་འཐུས་ཐོབ་ནི་དང་དེ་བཟུམ་སྦེ་ཡང་ཅིན་མི་སེར་ཚུ་ལུ་ཐོབ་ལམ་དེ་བཟུམ་སྦེ་ག་ཅི་མིན་འདུག་ཟེར་ཨིན་པས། ཏེ་ཨ་ནི་འབདཝ་ད་མི་སེར་འདི་ཚུ་དབུགས་སྐམ་སུ་ཅིག་སྦེ་ཏེ་འདི་ཁར་ལུ་སྒྲུབ་བྱེད་འཐབ་འཐབ་ས་སྡོདཔ་མས་ཞུ་གེ། ཕོ་རེསཊ་འདི་ཚུ་ག་ར་སེམས་ཅན་བདག་འཛིན་འཐབ་ཏུ་འཐབ་ད་སེམས་ཅན་བསད་པ་ཅིན་གནམ་མེད་ས་མེད་ཁྲིམས་ཕོག་ཟེར་ཨ་ནི་སྦེ་སླབ་པས། ད་ག་དེ་སྦེ་ཡང་མི་ཤེས་པས་ལགས། ཕོ་རེསཊ་འོང་རུང་ཡང་ད་རྒྱབ་སྐྱོར་ནི་ག་ནི་ཡང་མིན་འདུག། འོང་ནི་འདི་ཕོ་རེསཊ་འདི་ཚུ་ཁྲིག་ཁྲི་ཁར་འོང་ནི་འདུག་ལགས། ནཱ་ཁོ་ར་གིས་སྐད་མར་སྐད་སྐད་མར་སྐད་ནི་ང་བཅས་ལུ་ཕན་ག་ནི་ཡང་མི་ཐོགས་པས་ལགས། ད་ག་དེ་སྦེ་ཐབས་ག་ནི་ཡང་མིན་འདུག་ཟེར་མནོ་མས་ལགས། ད་ནོར་འདི་ནི་བཟོ་ནི་མེད་ཟེར་ད། གནོད་སྐྱོན་སྦོམ་སྦེ་རྐྱབ་སྦེ་ལོ་དགུ་དེ་ཅིག་ལྷག་སོ་ཡི་ལགས། ཨ་ནི་འབད་ནི་དེ་གིས་ལོ་ཕར་ཕྱིན་ཟེར་རུང་ར་ཨ་ནི་ར་ཨིན་ལགས། ནོར་ལུ་བརྟེན་སྦེ་སྡོད་དོ་ལགས། ཨ་ནི་འབད་ནི་དེ་གིས་རོགས་གཞན་ཁར་ཨ་ནི་རྒྱབ་སྐྱོར་ཐོབ་ཅི་ཟེར་ང་བཅས་ཀྱིས་གོ་ཡི་ལགས། གཞན་ཁར་རྒྱབ་སྐྱོར་ཐོབ་ཐོབ་དོ་བཟུམ་སྦེ་ངེའི་ བཟའ་ཚང་ཚུ་ལུ་ཡང་ཐོབ་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། དེ་བཟུམ་སྦེ་ཞུ་རེ་དང་བིམ་ཐར་པ་གླིང་དང་ཅུང་འཕེལ་དེ་ལས་གཏེར་མཛོད་གཡུས་ཚན་ཚུ་ནང་ལུ་ཡང་གཅན་གཟན་སྟག་གིས་གཡུས་ནོར་ཚུ་ལུ་གནོད་སྐྱོན་རྐྱབ་ནི་འགོ་བཙུགས་ཏེ་ལོ་དག་པ་ཅིག་ར་འགྱོ་སྟེ་འདུག། ད་ང་གིས་བཞི་ཨིན་ལགས། གཞན་གྱིས་ཡང་བསད་ད་ནུག་ལགས། ད་ང་བཅུ་ཐམ་དེ་ཅིག་བསད་ནུག་ལགས། ག་ར་འབདཝ་ད། ད་རིས་ཁམས་ཅིག་ཡ། འོང་ལགས། ད་རིས་ར་ཨིན་ལགས། ད་རིས་ཀྱི་ནང་མི་ནང་ཡང་མི་འདྲོག་པས་ལོ། ཨ་ཙི་ཨ་ཙི་ཟ་ཟ་སུ་ཟ་སུ་འབད་དེ་གིས་མ་པ་ར་འགྱོ་མི་བཏུབ་པས་ལོ། མི་ལུ་ཟེར་ཟེར་གྱི་ད་ལྟོ་ཚུན་ཚོད་དེ་མ་བྱུང་། ད་ཝའི་ད་འདྲོག་ནི་ཅིག་འདྲོག་པས་ལགས། གནམ་མེད་ས་མེད་འདྲོག་པས་ལགས། ཨིན་རུང་བུམ་ཐང་ལུ་ཡོད་པའི་ནགས་ཚལ་ལས་ཚན་དང་འབྲུག་གཅན་གཟན་སྟག་གི་ལྟེ་བ་གིས་རྒེད་འོག་ཚུ་ནང་ལུ་གཅན་གཟན་སྟག་ཉམས་སྲུང་གི་དོན་ལས་མ་དངུལ་ཅིག་གཞི་བཙུགས་འབད་ནི་སྦེ་ལཱ་འབད་བའི་བསྒང་ར་ཡོདཔ་ལས་འཕྲལ་ཁམས་ཅིག་ཁར་ཀྲོང་གསར་དང་བུམ་ཐང་ལུ་གྲོས་བསྟུན་ཞལ་འཛོམས་ཚུ་ཡང་ཚོགས་ནུག། ཏེ་ལས་རིམ་འདི་གིས་སྦེ་མི་སེར་སོ་ནམ་པ་ཚུ་གིས་ཁོང་རའི་ནོར་སེམས་ཅན་ཚུ་ཉེན་བཅོལ་འབད་ཚུགས་ནི་ཨིནམ་ལས་གཅན་གཟན་སྟག་གིས་གནོདཔ་བཀལཝ་ད་ལུ་རྒུད་འཐུས་ཚུ་ཡང་ཐོབ་ནི་གི་ལམ་ལུགས་འོང་ནི་ཨིན་མས། ཨིན་རུང་ལས་རིམ་འདི་མོ་བཏབ་ཀྱི་དོན་ལུ་འོང་ནི་ཨིནམ་ལས་ད་རེས་ལས་ཁྲིམས་ཚུ་ཡང་ཐག་བཅད་བཟོ་མ་ཚུགས་པར་ཡོདཔ་ཨིན་མས། ཏེ་བུམ་ཐང་ལུ་ཡོད་པའི་ནགས་ཚལ་ལས་ཚན་གྱི་ནགས་ཚལ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ནགས་ཚལ་འགོ་དཔོན་ཚུ་མགྱོགས་པ་ར་མི་སེར་སྤང་ལུ་ཡོད་པའི་ནོར་བྱང་ས་ལུ་གནོད་སྐྱོན་དང་ཉེན་ཁ་ཚུ་དབྱེ་ཞིབ་འབད་བར་འགྱོ་འོང་ཟེར་ཨིན་མས། ཨིན་རུང་ནོར་གྱི་བྱང་ས་ལུ་སངས་རྒྱས་ཀྱིས་ནགས་ཚལ་འགོ་དཔོན་ཚུ་གིས་ཐབས་ལམ་ཅིག་མགྱོགས་པ་ར་སྟོན་གནང་ཚུགས་པ་ཅིན་ཟེར་རེ་བ་བསྐྱེད་དེ་འདུག། མོ་གིས་སླབ་མིའི་ནང་འདས་པའི་ལོ་དགུ་གི་རིང་ལུ་གཅན་གཟན་ཚུ་ལས་བརྟེན་ཏེ་མོ་གི་ལ་ནོར་ཡོདཔ་ཅིག་ཕྱེད་ཀ་དེ་ཅིག་ར་བསད་དེ་ཡོདཔ་ཨིན་མས། ཏེ་ཉེན་བཅོལ་གྱི་ཐབས་ལམ་གསརཔ་འདི་མགྱོགས་སུ་ཅིག་སྦེ་ལག་ལེན་འཐབ་མ་ཚུགས་པའི་བར་ན་གཅན་གཟན་སྟག་ཚུ་གིས་ལ་ནོར་ལུ་གནོདཔ་བཀལ་བཀལ་ས་ར་སྡོད་པ་ཅིན་ཆུ་སྨད་རྒེད་འོག་ནང་ལུ་གཡག་འཚོ་མི་འདི་མ་པ་ལས་ར་མེདཔ་སྦེ་འགྱོ་ནི་གུ་ཐུག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མི་སེར་ཚུ་གིས་སོ་ནམ་དང་ལོ་ཐོག་གི་ལཱ་ག་དེ་སྦེ་ར་འབད་རུང་བསྡུ་རན་པའི་སྒང་ལས་རི་དྭགས་སེམས་ཅན་ཚུ་གི་ཁ་ལས་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་གཞུང་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་གློག་མེ་གི་ར་བ་གི་རྒྱབ་སྐྱོར་བྱིན་མི་དེ་གིས་མི་སེར་ཚུ་ལུ་ལོ་ཐོག་ལེགས་ཤོམ་སྦེ་བསྡུ་ནི་ནང་ཕན་ཐོགས་བྱུང་སྟེ་ཡོདཔ་སྦེ་བཤད་ཅི། ཏེ་གློག་མེ་གི་ར་བ་ཚུ་ཤིང་གི་ཙོག་ཕུག་བརྡབ་སྟེ་སྒུར་ཏེ་ཡོད་རུང་ཙོག་ཕུག་ཚུ་མགྱོགས་པ་ར་རུལ་འགྱོ་དོ་ཡོདཔ་ལས་གཞུང་གིས་ཐབས་ལམ་ཚུ་སྟོན་དོ་ཡོདཔ་སྦེ་ཨིན་མས། དེ་ཡང་དར་དཀར་ན་རྫོང་ཁག་གི་སོ་ནམ་ལས་ཚན་གྱིས་ད་ལས་ཕར་གྲོང་གསེབ་ཚུ་ནང་ལས་ཕར་གློག་མེ་གི་ར་བ་སྒུར་ནི་གི་དོན་ལུ་འགྱིབ་ཀྱི་ཙོག་ཕུག་ཚུ་རྒྱབ་སྐྱོར་འབད་ནི་སྦེ་འདུག། གཞུང་གིས་ད་རེས་བཟུམ་ཅིག་འབད་བ་ཅིན་མི་སེར་ཚུ་ལུ་སོན་གྱི་རིགས་ལས་འགོ་བཙུགས་ཏེ་སྔོ་ཚལ་ཤེལ་ཁྱིམ་དང་ཡུར་མ་སྐྱེ་མ་བཅུག་པར་བཞག་ནི་གི་ཆུ་ཤོག་དེ་ལས་ཆུ་གསར་བཟོ་དང་གློག་མེ་གི་ར་བ་ཚུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་གི་ནང་ལས་ཡང་གློག་མེ་གི་ར་བ་གི་རྒྱབ་སྐྱོར་འབད་མི་དེ་གིས་མི་སེར་སོ་ནམ་པ་ཚུ་ཧེ་མ་བཟུམ་སྦེ་ལོ་ཐོག་སྲུང་མ་དགོ་པའི་ཕན་ཐོགས་བྱུང་སྟེ་ཡོདཔ་ཨིན་མས། ཨིན་རུང་གློག་མེ་ར་བ་གི་དོན་ལུ་ཤིང་གི་ཙོག་ཕུག་ཚུ་ལག་ལེན་འཐབ་དོ་ཡོད་རུང་དེ་ཚུ་ལོ་དག་པ་ཅིག་ནང་ལུ་རུལ་ཏེ་དེ་གིས་ཟད་འགྲོ་དང་དུས་ཚོད་ལུ་ཐོ་ཕོག་མས་ཟེར་བཤད་ཅི། དེ་འབདཝ་ལས་གཞུང་གིས་ཤིང་གི་ཙོག་ཕུག་གི་ཚབ་འགྱིབ་ཀྱི་ཙོག་ཕུག་གནང་པ་ཅིན་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་མ་ཚད་སོ་ནམ་གྱི་ལཱ་རྩ་འགེངས་འབད་ནི་ནང་ལུ་ཡང་ཧེང་སྐལ་ར་སེམས་ཤུགས་ཐོབ་ནི་མས་ཟེར་ཨིན་མས། ད་ངེ་གི་འདི་ག་ར་ཤིང་གི་ཀཝ་འབད་ནི་འདི་གིས་ད་ས་ཨེ་ཀར་7དེ་ཅིག་ནང་ལུ་ཀཝ་བཏབ་པའི་སྒང་ལས་དམ་ཀཝ་ཡང་700དེ་ཅིག་འགྱོཝ་མས་ལགས། དེ་ལས་ད་ཨ་ནི་ཟད་འགྲོ་མངམ་འགྱོཝ་མས། དེ་ལས་ལོ་གཉིས་གསུམ་དེ་ཅིག་ལས་དེ་གིས་མི་སྡོད་པས་ལགས། དེ་ལས་རུལ་ཏེ་འགྱོ། དོ་རུང་ལོག་བཙུགས་པའི་སྒང་ལས་ཏེ་ཟད་འགྲོ་དོ་རུང་ལོག་དེ་སྦེ་ར་འགྱོཝ་མས་ལགས། སྟོང་ཕྲག་30 40ཨ་ནི་རེ་འགྱོཝ་མས་ལགས། ད་རེས་འབྲུག་སྤྱི་ཁང་རྒེད་འོག་ནང་ལུ་འཛམ་གླིང་དངུལ་ཁང་གིས་ས་ཆ་ཨེ་ཀར་3དེ་ཅིག་ནང་ལུ་གློག་མེ་གི་ར་བ་གི་དོན་ལུ་འགྱིབ་ཀྱི་ཙོག་ཕུག་གི་རྒྱབ་སྐྱོར་འབད་དེ་འདུག། ཏེ་ད་ཨ་ནི་འགྱིབ་ཀྱི་ཏེ་ད་ཨ་ནི་ཀཝ་འདི་གནང་ད་འདི་གིས་ཏེ་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ལོག་ཅི་ལོག་ཅི་ཏེ་ད་ང་བཅས་ལཱ་འབད་མི་དགོ། བཅོ་ཁ་རྐྱབ་མ་དགོ་པས་སྦེ་ཏེ་བརྟན་ཏོག་ཏོ་སྦེ་ཡུན་རིངམོ་སྦེ་ཏེ་མ་རུལ་བར་སྡོད་ནི་འདི་གིས་ཏེ་གནམ་མེད་ས་མེད་ཕན་ཐོགས་པས་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་སེམས་ཅན་འདི་ཚུ་གིས་ཨིན་དེ་སྦེ་ཟེར་ཅི་རུང་འདི་ད་བཅག་མི་ཚུགས་པས་ལགས། ཏེ་ཕར་དང་ཚུར་ཏེ་ད་ཨ་ནི་བཀུག་སྟེ་འབད་ནི་འདི་གིས་དེ་ལས་ཏེ་གློག་ཐག་ཅིག་ཡོད་འབད་ནི་འདི་གིས་ཏེ་སེམས་ཅན་གྱིས་གནོད་པ་རྐྱབ་མི་ཚུགས་པས་ཟེར་ལགས། ཏེ་རྫོང་ཁག་སོ་ནམ་སྡེ་ཚན་གྱིས་སླབ་མི་ནང་འགྱིབ་ཀྱི་ཙོག་ཕུག་ཚུ་འགོ་དང་པ་ཚར་གཅིག་བཙུགསཔ་ད་ཟད་འགྲོ་མང་སུ་སྦེ་འགྱོ་དོ་ཡོད་རུང་ཤུལ་ལས་བརྟན་ཏོག་ཏོ་སྦེ་གནས་དོ་ཡོདཔ་ལས་ད་ལས་ཕར་འགྱིབ་ཀྱི་ཙོག་ཕུག་ཚུ་རྒྱབ་སྐྱོར་འབད་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་ནང་མ་དངུལ་བཞག་རུང་ཏེ་ལས་འགུལ་གྱི་ཁ་ཐུག་ལས་བཞག་རུང་ཏེ་ཡར་གླིང་ཁ་ནང་ལས་འོང་རུང་ཏེ་ང་བཅས་ཀྱིས་ད་ ཤུགས་འདི་ཏེ་ཨ་ནི་གུ་པ་ལཱསི་ཊིཀ་གི་པོསཊ་གུ་བརྟེན་ཏེ་སྦེ་ཏེ་ཨ་ནི་སྦེ་འབད་ནི་ཟེར་ཞུ་ནི་སྦེ་ཨིན་ལགས། བརྟན་ཏོག་ཏོ་སྦེ་སྡོད་ནི་འདི་ཏེ་འདི་དྲག་པས་ཟེར་མི་འདི་ཏེ་ང་བཅས་ཉེན་ཁ་ཆེ་ས་ལུ་ཕར་ཏེ་ད་རི་དྭགས་ཀྱི་སེམས་ཅན་གྱི་མངམ་གནསཔ་གི་ས་ཏེ་ཨ་ནི་འཆར་གཞི་ནང་ཨ་ནི་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བའི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021གི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་ལུ་ཁྱིམ་གུང་པ་31%ལྷགཔ་ཅིག་གིས་ས་ཆ་ཀི་ལོ་མི་ཊར་6,000ལྷགཔ་ཅིག་གི་ནང་ལུ་གློག་མེ་གི་ར་བ་ཚུ་བསྒོར་ཏེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱིས་སྦེ་སྙན་ཞུ་ཕུལཝ་ཨིན། གཞལམ་སྒང་ལུ་ལོ་ངོ་བཅུ་ཕྲག་ལས་བཅད་དེ་ཁཝ་མ་རྐྱབ་པར་ཡོད་རུང་དུས་ཅི་སྤྱི་ཟླ་གཉིས་པའི་ནང་ཁཝ་ཤུགས་སྦེ་ར་རྐྱབ་མི་དེ་གིས་ནང་འཁོད་རྒེད་འོག་གི་ཏ་ལི་གཡུས་ཚན་ནང་ལུ་ཨ་ལན་ཅི་ཚུ་མེདཔ་བཏང་སྟེ་སྦེ་འདུག། ཏེ་མི་སེར་ཚུ་གིས་སླབ་མི་ནང་ཨ་ལན་ཅི་འདི་ཁོང་གི་གནས་ཐོག་གཙོ་བོ་ཅིག་ཨིན་རུང་ཁཝ་དེ་གིས་དུས་ཅི་འོང་འབབ་ར་མེདཔ་བཟོ་ད་ཡི་ཟེར་བཤད་ཅི། ད་གནམ་མེད་ས་མེད་འཕྲོ་བརླག་ཡར་སོ་ཡི། ད་དུས་ཅི་ཨ་ལན་ཅི། ཏ་ལི་གཡུས་ཚན་ནང་ལུ་ཁཝ་གིས་མེདཔ་བཏང་མི་ཨ་ལན་ཅི་གི་ཞིང་ཚུ་གི་གྲས་ལས་གཅིག་འདི་ཨ་ནི་ཨིནམ་ད་ཞིང་འདི་ཁར་ལུ་ཨ་ལན་ཅི་གི་འདབ་མ་ཚུ་ཆ་མཉམ་ར་སྐམ་སྟེ་ཡོདཔ་སྦེ་མཐོང་ཚུགས་པས། ཏེ་ཁོང་ལ་ལུ་ཅིག་གིས་སླབ་མི་ནང་ཨ་ལན་ཅི་འདི་ལོ་འདི་ར་སྐྱེ་བའི་རེ་བ་གིས་སྦེ་འབྲེལ་ཡོད་དབང་འཛིན་ཚུ་ལུ་ཡང་གནོད་སྐྱོན་འདི་གི་སྐོར་ལས་སྙན་ཞུ་མ་འབད་ཟེར་བཤད་ཅི། ཨིན་རུང་ཏ་ལི་གི་མི་སེར་ལ་ལུ་ཅིག་གིས་སླབ་མི་ནང་ཨ་ལན་ཅི་ཚུ་ལོག་མི་སྐྱེ་ནི་མས་ཟེར་ཨིན་མས། དུས་ཅི་ཨ་ཙི་ཐོན་ཁུངས་ཨ་ནི་མས་མནོ་སྦེ་ག་ལས་ད་པུ་ར་ཨ་ནི་སྦེ་ད་ཁཝ་གིས་མེདཔ་བཏང་སྟེ་ལགས། ད་ཡི་མ་པ་ལས་མེད་ནི་མས། ད་ག་ར་སོ་ནམ་ག་ཅི་ར་འབད་རུང་ཨ་ནི་ལས་བཏོན་ས་དགོཔ་ཅིག་ཨིན་ཏེ་ལགས། ང་བཅས་ད་གཞན་འདི་འདི་ད་མིན་ནུག་ལྟ་ཤིག་ལགས། ད་ནཱ་གཟིགས་ས་ཨིན་སྨོ་ཤིག་ལགས། གཟིགས་ས་ར་མཁྱེན་ས། ད་ག་དེ་འབད་ན་མ་ཤེས། ད་དོ་རུང་ཟད་འགྲོ་ཐེབས་བཏང་དགོཔ་ཅིག་འདུག་མེན་ན་ཏེ་ལགས། ད་ ཡར་ལས་མར་ཁཝ་རྐྱབ་ད་ལུ་ཏེ་ཤོམ་འདབ་མ་གི་ཐོག་ཁར་ག་ར་ཡར་ལས་མར་འདབ་མ་གི་ཐོག་ཁར་འགྱོ་སྟེ་ཏེ་ནི་ཁཝ་གིས་ལྗིད་འདི་གིས་འབད་ནི་འདི་གིས་ཨ་ལན་ཅི་ག་ར་ཆག་སྟེ་གིས་མར་ས་ཁར་བུད་མས་ཟེར་ཞུ་ནི་ལགས། དེ་ལས་ཆུང་ཀུ་ཆུང་ཀུ་འདི་ཡོད་མི་འདི་ཚུ་ཡང་ག་ར་ཏེ་ད་ཨ་ནི་ཁཝ་གིས་ཆག་མ་བཏང་སྟེ་འབད་རུང་ཡང་ཏེ་ཁོ་གིས་སྦེ་ཡར་གྱི་ཉིམ་གིས་བསིལ་ཨ་ནི་ག་ཅི་ལོ་མེ་གིས་བསིལ་སུ་བཟུམ་སྦེ་ག་ར་ད་སེབ་སེབ་སྦེ་ད་ག་ར་ཤི་སོ་ཡི་ཟེར་ཞུ་ནི་ལགས། ཁྱིམ་འདི་ཚུ་དེ་ལས་ཨལ་འདི་ཚུ་ཟད་འགྲོ་བཏང་དགོ་པས་ལགས། དེ་ལས་ང་བཅས་ར་ཨ་ནི་ལོ་ཐོག་ནས་ཕགཔ་འདི་ཚུ་གིས་གསོ་མི་བཏུབ་པས། བཞག་མི་བཏུབ་པས། དེ་ལས་ཨ་ནི་བཟའ་ནི་འཐུང་ནི་འདི་ཚུ་ཉོ་དགོ་པས་ལགས། ང་བཅས་ནཱ་འབད་བ་ཅིན་ཨ་ལན་ཅི་ར་དྲག་པས་ལགས། མ་ལས་ཆུ་ག་ས་ར་རྒྱབ་རུང་པུ་ར་སྐམ་སོ་པས་ཏེ་ལགས། ཏེ་ཏ་ལི་གཡུས་ཚན་ནང་ལུ་ཨ་ལན་ཅི་གི་ལཱ་འདི་ཁྱིམ་གུང་པ་25དེ་ཅིག་ཡོད་མི་ཆ་མཉམ་གྱིས་ར་འབད་དོ་ཡོདཔ་ཨིན་མས། ཁོང་གིས་སླབ་མི་ནང་ཨ་ལན་ཅི་ལས་བརྟེན་ལོ་རེ་ནང་འོང་འབབ་ཉུང་ཤོས་ར་དངུལ་ཀྲམ་50000ལས་500,000ཚུན་ཚོད་བཟོ་ནི་ཡོད་ཟེར་བཤད་ཅི། ཏེ་དུས་ཅི་ཁཝ་གིས་སྦེ་ཁོང་གི་ཨ་ལན་ཅི་ཚུ་མེདཔ་བཏང་སྟེ་ཡོད་རུང་མི་ཚུ་གིས་ཨ་ལན་ཅི་གི་ལཱ་བཀོ་བཞག་ནི་གི་རེ་བ་འདི་རྩ་ལས་ར་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མོང་སྒར་འབྲས་སྤུངས་རྒེད་འོག་ཟུང་ལེན་སྤྱི་འོག་ནང་ལས་སྐྱེས་ལོ་39ལང་མི་འཇིགས་མེད་ཀྱིས་ལོ་གསུམ་གྱི་ཧེ་མ་དངུལ་ཁང་ནང་ལས་སྐྱིན་འགྲུལ་ལེན་ཏེ་ཁོ་རའི་བཟའ་ཚང་ཚུ་གི་དོན་ལུ་ཁྱིམ་ཅིག་རྐྱབ་ཡོདཔ་ཨིན་མས། ཨིན་རུང་ཁྱིམ་རྐྱབ་སྟེ་ལོ་གཅིག་མ་ལངམ་ཅིག་ལས་ཁོ་ལུ་སྐྱོན་སྦོམ་ཅིག་ར་ཕོག་སྟེ་ལམ་ཡང་འགྱོ་མ་ཚུགས་པའི་གནས་སྟངས་ལུ་ཐུག་ནུག། ཏེ་བཟའ་ཚང་ནང་ལུ་འོང་འབབ་ཀྱི་ལཱ་འབད་མི་ཁོ་ར་རྐྱངམ་ཅིག་ལས་བརྒལ་མེདཔ་ད་ད་རེས་ཁོ་ཡང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་སྟེ་སྡོད་དགོཔ་ཐོན་ཏེ་འདུག། སྐྱེས་ལོ་39ལང་མི་འཇིགས་མེད་འདི་སྤྱི་ལོ་2021ལུ་ཤིང་དུམ་ཅིག་ཕོག་པའི་ཤུལ་མ་སྒལ་ཚིགས་དང་ལགཔ་གུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་ནུག། ཏེ་ཁོ་གིས་ཐིམ་ཕུག་དང་མོང་སྒར་གཙོ་བསྟེན་སྨན་ཁང་ནང་ལུ་ལོ་ལྷགཔ་ཅིག་གི་རིང་སྨན་བཅོས་ཚུ་འབད་ཡོདཔ་ཨིན་རུང་དྲག་མ་ཚུགས་པས། དུས་ཚོད་དེ་ལས་ཚུར་ཁོ་གིས་ཁོ་རའི་བཟའ་ཚང་ཚུ་སྐྱོང་སྡོད་མ་ཚུགས་པའི་གནས་སྟངས་ལུ་ཐུག་ཡོདཔ་ཨིན་མས། དེ་འབདཝ་ལས་ཨ་ལུ་གསུམ་གྱི་ཨ་པ་ཨིན་མི་འཇིགས་མེད་ཁོ་ར་སྐྱིན་འགྲུལ་ལོག་བཏབ་ནི་དང་ཨ་ལུ་ཚུ་ག་དེ་སྦེ་རྐང་ཐང་འདྲོང་ཚུགས་ག་མནོ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ནུག། དེ་ཡང་ཁོ་རའི་བཟའ་ཚང་ཚུ་གི་དོན་ལས་ཁྱིམ་ཅིག་རྐྱབ་ནི་གི་དོན་ལུ་དངུལ་ཁང་ནང་ལས་སྐྱིན་འགྲུལ་འབུམ་ཕྱེད་དང་གསུམ་ལེན་ཡོདཔ་ཨིན་མས། ལོན་དང་ང་ལུ་ཚ་གྱང་སྦོམ་ཤོས་འདི་ར་ཨ་ལུ་རྐང་ཐང་དྲང་ནི་དང་སྐྱིན་འགྲུལ་འདི་ག་དེ་སྦེ་བཏབ་ཚུགས་ག་མནོ་བའི་ཚ་གྱང་འདི་ར་ཨིན། ཏེ་ཐིམ་ཕུག་ལས་ཕོ་སྐྱེས་ཅིག་གིས་ཁོ་ལུ་ཏི་རུ་660་རྒྱབ་སྐྱོར་འབད་དེ་བྱིན། ཨིན་རུང་སྐྱིན་འགྲུལ་ལྷག་ལུས་ཚུ་ག་དེ་སྦེ་བཏབ་ནི་ཨིན་ན་མ་ཤེས། ཚ་གྱང་ཚོར་ཆ་ལགས། ཏེ་ད་རེས་ཁོ་ལུ་ཆ་རོགས་འབད་མི་ཟེར་རུང་སྐྱེས་ལོ་39ལང་མི་ཁོ་རའི་མནའམ་ཚེ་རིང་ལྷམོ་ཅིག་ལས་བརྒལ་མེདཔ་ཨིན་མས། ངེའི་རྨགཔ་འདི་ལུ་དེ་བཟུམ་གྱི་སྐྱོན་མ་ཕོག་པ་ཅིན་ང་བཅས་ཀྱིས་སྐྱིན་འགྲུལ་འདི་བཏབ་ཚར་ཚར་འོང་། མི་ཚུ་གིས་ང་བཅས་ལུ་ཆ་རོགས་འབད་དེ་ཡོད་རུང་ད་རུང་སྐྱིན་འགྲུལ་དངུལ་ཀྲམ་འབུམ་ཕྱེད་དང་གཉིས་དེ་ཅིག་བཏབ་དགོཔ་ཡོདཔ་ལས་ད་ལས་ཕར་འདི་ག་དེ་སྦེ་བཏབ་ཚུགས་ག་མནོ་ཚ་གྱང་ལངམ་མས། ད་རུང་མོ་གིས་སླབ་མིའི་ནང་ཁྱིམ་ནང་གི་གཡོག་ལཱ་དང་ཞིང་ཁའི་ལཱ་ག་ར་མོ་ར་གཅིག་གིས་འབད་དགོཔ་ཐོན་པའི་སྒང་ལས་སྟབས་མ་བདེཝ་སྦོམ་སྦེ་ར་བྱུངམ་མས་ཟེར་བཤད་ཅི། ཕི་སུ་ག་ཕིན་ཆུ་ནི་ལས་ནང་ག་ག་ཆ་ལ་ལགས། ཞིང་ནང་ལཱ་འབད་བར་འགྱོ་བ་ཅིན་ཁྱིམ་ནང་གཡོག་ལཱ་འབད་ནི་ཆདཔ་མས། དེ་ཁར་ང་ར་རོགས་ཀྱི་ལཱ་སར་འགྱོ་བའི་སྐབས་ལུ་ཉིན་མ་ཁྱིམ་ནང་ལུ་འོང་སྟེ་ཁོ་གི་ཆབ་གསང་གསོ་བར་འོང་དགོ། དེ་མ་ཚད་ནོར་སེམས་ཅན་ཚུ་ཡང་བལྟ་བཞག་སྟེ་སྦེ་གསོ་དོ། དེ་བཟུམ་སྦེ་སྐྱེས་ལོ་12ལང་མི་བུ་སྦོམ་ཤོས་ཀྱིས་ཡང་ཨའི་ལུ་ཆ་རོགས་ཚུ་འབད་དོ་ཡོདཔ་ཨིན་མས། ངེའི་བུ་སྦོམ་ཤོས་དེ་གིས་རོགས་ཀྱི་ལཱ་སར་འགྱོཝ་ཨིན། ལཱ་ང་ར་གིས་འབད་གེ་ཟེར་སླབ་རུང་ཉན་མི་བཏུབ། དེ་འབདཝ་ལས་ཁོ་གིས་ཁྱིམ་ནང་ལུ་ལཱ་འབད་ནི་དང་ཨ་པ་ལུ་ཆ་རོགས་འབད་མི་ཚུགས་པས། ཏེ་ཁོ་གིས་དེ་སྦེ་རོགས་ཀྱི་ལཱ་ས་ལས་ཕར་འགྱོ་མི་འདི་ཐབས་ར་མེདཔ་ཨིན། ཨིན་རུང་ན་གཞོན་གོང་འཕེལ་མ་དངུལ་གྱིས་ཁོ་གི་ཨ་ལུ་ཚུ་སློབ་རིམ་བཅུ་པ་མཇུག་མ་བསྡུ་ཚུན་ཚོད་རྒྱབ་སྐྱོར་ཚུ་འབད་ནི་སྦེ་ཁས་ལེན་འབད་དེ་འདུག། ཨ་ལུ་ཚུ་སློབ་རིམ་བཅུ་པ་ཚུན་ཚོད་རྒྱབ་སྐྱོར་འབད་ནི་ཟེར་སླབ་སྟེ་ཡོད་རུང་སློབ་རིམ་བཅུ་པ་ལས་མཐར་འཁྱོལ་མ་ཚུགས་པ་ཅིན་ད་རུང་ར་གཞུང་གིས་རྒྱབ་སྐྱོར་འཕྲོ་མཐུད་དེ་གནང་བའི་རེ་བ་བསྐྱེད་དོ། ཏེ་འཇིགས་མེད་ལུ་རྐྱེན་འདི་ཕོག་པའི་ཤུལ་མ་ཁྱིམ་གསརཔ་འདི་ནང་གློག་མེ་བཙུགས་ནི་གི་ལཱ་ཚུ་ཡང་མཇུག་བསྡུ་མ་ཚུགས་པར་འདུག། ཁྱིམ་ནང་ལུ་གློག་ཐག་ཚུ་བཀྲམ་མ་ཚུགས་པར་ཡོདཔ་ལས་གནས་སྐབས་ཀྱི་དོན་ལས་ཐགཔ་ཚུ་འཐེན་ཏེ་ཡོད། ཏེ་བཙུགས་གེ་ཟེར་མནོ་རུང་ཏི་རུ་ལངམ་སྦེ་མེད། ཏེ་འཇིགས་མེད་ལུ་དེ་བཟུམ་གྱི་གནས་སྟངས་ཐུག་སྟེ་ར་འབད་རུང་ཁོ་གིས་ད་ལས་ཕར་ཚོང་ཁང་ཆུང་ཀུ་ཅིག་བཙུགས་ཏེ་སྦེ་སྡོད་ནི་གི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་འདི་དེ་ཅིག་སྦེ་ཕུལ་ཚརཝ་དང་གཅིག་ཁར་ཤུལ་མའི་བདུན་ཕྲག་གི་ལས་རིམ་ཕུལཝ་དང་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་མཇལ་གེ། བཀའ་དྲིན་ཆེ།